ཏེ་ང་བཅས་ར་བདུད་བཞི་གི་ནང་ལས་ཏེ་འཆི་བདག་གི་བདུད་ལས་རྒྱལ་བ། ཏེ་ཕུང་པོའི་བདུད་ལས་རྒྱལ་བ། ཉོན་མོངས་པའི་བདུད་ལས་རྒྱལ་བ། དེ་བཟུམ་སྦེ་ང་བཅས་ར་ལྷའི་བུའི་བདུད་ལས་རྒྱལ་བ། འབད་ནི་འདི་གིས་བཅོམ་ཟེར་མི་འདི་ཨ་ནི་མས། བཅོམ་ཟེར་མི་འདི་བདུད་བཞི་འདི་སངས་རྒྱས་བཅོམ་ལྡན་འདས་ཀྱིས་བཅོམ་བཏང་བཏངམ་ཨིན། སྤང་བཏང་བཏངམ་ཨིན། མེདཔ་བཟོ་བཟོཝ་ཨིན། དེ་སྦེ་འབད་ནི་འདི་གིས་བཅོམ་ཟེར། ལྡན་ཟེར་མི་འདི་ད་ལེགས་པའི་ཡོན་ཏན་དང་ལྡན་པ་ཨིན་པས། ད་ཅི་འདི་སྤངས་པའི་ཡོན་ཏན་ཨིན་མས་པ། ལྡན་ཟེར་བ་ཅིན་ད་རྟོགས་པའི་ཡོན་ཏན། ཏེ་སངས་རྒྱས་ལུ་ཡོན་ཏན། ཏེ་དེ་ལུ་ཡང་ཏེ་ང་བཅས་ར་སླབ་ནི་སྤྱིར་བཏང་གི་དབང་ཕྱུག་དང་ནི་གཟུགས་བཟང་དང་ཟེར་ཏེ་དེ་སྦེ་བཤད་ནི་ཡོད། དབང་ཕྱུག་ཕུན་སུམ་ཚོགས་པའི་ཡོན་ཏན། དེ་བཟུམ་སྦེ་ང་བཅས་རེ་རེ་བཞིན་དུ་གི་ཏེ་དཔེར་ན་དབང་ཕྱུག་ཕུན་སུམ་ཚོགས་པའི་གི་ཡོན་ཏན། གཟུགས་བཟང་བ་ཕུན་སུམ་ཚོགས་པའི་ཡོན་ཏན། བརྩོན་འགྲུས་ཕུན་སུམ་ཚོགས་པའི་ཡོན་ཏན། ཡེ་ཤེས་ཕུན་སུམ་ཚོགས་པའི་ཡོན་ཏན། དབང་ཕྱུག་དང་ནི་གཟུགས་བཟང་དང་ཟེར་བ་དཔེ་དབང་ཕྱུག་འདི་དཔེ་འབད་བ་ཅིན་དབང་ཕྱུག་འདི་སངས་རྒྱས་བཅོམ་ལྡན་འདས་ཀྱིས་ཏེ་ག་ཅི་ར་འབད་རུང་དེ་ལུ་དབང་ག་ཅི་འབད་རུང་ཁོ་གིས་དབང་ཚུགས་མི་ས་གསུམ་པོ་འཇིག་རྟེན་གྱི་ཁམས་ཐམས་ཅད་དབང་ཚུགས་མི་གི་ཡོན་ཏན་འདི་སངས་རྒྱས་བཅོམ་ལྡན་འདས་ལུ་འདུག་པ། ཏེ་ཨ་ནི་བཟུམ་ཅིག་འབད་བ་ཅིན་ཏེ་ད་མ་བསམ་གཏན་གྱི་ཕ་རོལ་ཏུ་ཕྱིན་པ་དྲུག་གི་ནང་ལས་འབད་བ་ཅིན་ཏེ་བསམ་གཏན་གྱི་ཡོན་ཏན་ཨིན་ཟེར། གཟུགས་བཟང་དང་ཟེར་མི་ཚུ་སངས་རྒྱས་བཅོམ་ལྡན་འདས་ཀྱི་ཏེ་བཟོད་པའི་གི་ཕ་རོལ་ཏུ་ཕྱིན་པ་ཡོངས་སུ་རྫོགས་པའི་ཡོན་ཏན་བཟུམ་ཅིག། ནི་དབང་ཕྱུག་དང་ནི་གཟུགས་བཟང་། འདི་བཟུམ་སྦེ་ད་ཏེ་ད་རིམ་པ་བཞིན་དུ་བརྩོན་འགྲུས་བཟུམ་ཅིག་འབད་རུང་ད་བརྩོན་འགྲུས་ཀྱི་ཡོན་ཏན་རྫོགས་པའི་ཡོན་ཏན། ཡེ་ཤེས་ཟེར་བ་ཅིན་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཡོངས་སུ་རྫོགས་པའི་ཡོན་ཏན། ཏེ་ཨ་ནི་ལ་སོགས་པ་དོན་དུ་ད་ཕ་རོལ་ཏུ་ཕྱིན་པ་དྲུག་དབང་ཕྱུག་ཏེ་ཡོན་ཏན་དྲུག་དང་ལྡན་པའི་གི་ཏེ་དོན་གྱིས་ན་བཅོམ་ལྡན་ཟེར། དཔལ་དང་ཟེར་བ་ཅིན་ད་ཅི་ཅིག་ལུས་སོང་ནུག། དཔལ་དང་ཟེར་བ་ཅིན་སྦྱིན་པའི་གི་ཕ་རོལ་ཏུ་ཕྱིན་པ་ཡོངས་སུ་རྫོགས་པའི་ཡོན་ཏན་ཨིན་པས། ཨ་ནི་བཅོམ་ལྡན་ཟེར། སྡེ་ཟེར་བ་ཅིན་ཏེ་ང་བཅས་ར་འབད་བ་ཅིན་ག་ར་ལས་ཕར་སྡེ་སྟེ་སྦེ་ག་ར་ལས་རྒྱལ་འགྱོ་འགྱོཝ་བཟུམ་ཅིག། ཏེ་ག་ཅི་ལས་རྒྱལ་འགྱོཝ་སྨོ་ཟེར་བ་ཅིན་སངས་རྒྱས་བཅོམ་ལྡན་འདས་སྲིད་ཞི་གཉིས་ཀྱི་མཐའ་ལས་འདས་པའི་ཟེར་མས། སྲིད་ཞི་གཉིས་ཀྱི་མཐའ་ལས་འདས་ཟེར་མི་འདི་སྲིད་པ་ཁམས་གསུམ་འཁོར་བའི་གི་སྡུག་བསྔལ་ཏེ་མ་ལུས་པ་ཐམས་ཅད་སྤངས་ཏེ་སྦེ་འགྱོ་འགྱོཝ་ཨིན། དེ་འབདཝ་ད་ཞི་བ་མྱ་ངན་ལས་འདས་པའི་གོ་འཕང་ཉན་ཐོས་དང་རང་རྒྱལ་བཟུམ་སྦེ་འགོག་པ་ཞི་བ་ཆོས་ཀྱི་དབྱིངས་སུ་ཏེ་མི་ཞུགས་ཟེར་མས། སེམས་ཅན་གྱི་དོན་ལུ་ཏེ་ནམ་ར་འབད་རུང་ཏེ་ཕྲིན་ལས་རྒྱུན་མི་འཆད་པ་ཨིན། ཏེ་དེ་སྦེ་འབད་ནི་འདི་ཏེ་འཇམ་པའི་དབྱངས་ཀྱི་གསོལ་འདེབས་ནང་ལུ་སྙིང་རྗེ་ཞི་ལ་མི་གནས། སྲིད་པའི་གཤིས་ལ་མི་གནས། སྙིང་རྗེ་ཞི་ལ་མི་གནས་ཟེར་མི་འདི་ཨ་ནི་ཨིན་པས། ཤེས་རབ་ཀྱི་ཏེ་ད་ཕ་རོལ་ཏུ་ཕྱིན་པ་ཡོངས་སུ་རྫོགས་ཟེར་རུང་འདྲ། ཤེས་རབ་བདག་མེད་རྟོགས་པའི་ཤེས་རབ་ཀྱི་ཏེ་ཡོན་ཏན་གྱི་རྩལ་རྫོགས་ནི་འདི་གིས་ད་ཁོ་གིས་སྲིད་པ་ཁམས་གསུམ་འཁོར་བའི་ནང་ལུ་ཏེ་ནམ་ར་འབད་རུང་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་འདི་མྱོང་མ་དགོ། ཏེ་སྙིང་རྗེ་ཡོད་ནི་འདི་གིས་ནམ་ར་འབད་རུང་ཏེ་ཞི་བ་མྱ་ངན་ལས་འདས་པའི་གོ་འཕང་ལུ་མི་ཞུགས་པར་སེམས་ཅན་གྱི་དོན་ཏེ་ལྷུན་གྱིས་གྲུབ་ཅིང་རྒྱུན་མི་འཆད་པའི་གི་ཕྲིན་ལས་ནམ་ར་འབད་རུང་འབྱུང་སྟེ་འོང་ཟེར། ཏེ་དེ་སྦེ་འབད་ནི་འདི་གིས་སྡེ་ཟེར་མི་འདི་ཏེ་ཨ་ནེམ་ཅིག་གོ་ནི་མས། བཅོམ་ལྡན་འདས་ཟེར། ད་འཇམ་ཏོང་ཏོ་འབད་བ་ཅིན་བཅོམ་ཟེར་མི་འདི་སྤངས་པའི་དོན། ལྡན་ཟེར་མི་འདི་ཡོན་ཏན་ཡོད་པའི་གི་དོན། སྡེ་ཟེར་མི་འདི་སྲིད་པ་དང་ཞི་བ་ལས་ཕར་རྒྱལ་འགྱོ་བའི་གི་དོན། སངས་རྒྱས་བཅོམ་ལྡན་འདས་ལུ་ཡོན་ཏན་ཨ་ནེམ་ཅིག་འདུག། ད་ཨ་ནི་ལུ་མནོ་བསམ་བཏང་སྟེ་འབད་བ་ཅིན་སངས་རྒྱས་བཅོམ་ལྡན་འདས་འདི་གནམ་མེད་ས་མེད་ཀྱི་ཡོན་ཏན་ཕུན་སུམ་ཚོགས་པ་ཨིན་པས་ཟེར། ང་བཅས་ར་ཆ་ཁྱབ་ཀྱིས་དད་པ་སྐྱེ་ནི་ཨིན་པས། ད་དད་པ་སྐྱེ་བ་ཅིན་ཏེ་སངས་རྒྱས་ལ་ཏེ་སྐྱབས་སུ་མཆིའོ། སངས་རྒྱས་ལ་ཕྱག་འཚལ་ལོ་ཟེར་བའི་སྒང་ལས་སངས་རྒྱས་ཀྱི་ཡོན་ཏན་འདི་ག་དེམ་ཅིག་ཨིན་ན་རང་གིས་ཤེས་ཚུགས་པས་པ། ད་ཨ་ནི་འབད་ནི་འདི་གིས་བཅོམ་ལྡན་འདས་ཟེར་འདི་ནི། དེ་བཞིན་གཤེགས་པ་ཟེར་མི་སངས་རྒྱས་ཀྱི་ཡོན་ཏན་འདི། དེ་བཞིན་གཤེགས་པ་ཟེར་དེ་བཞིན་ཟེར་བ་ཅིན་ཆོས་ཉིད་དེ་བཞིན་ཉིད་ཟེར། ཆོས་ཉིད་སྟོང་པ་ཉིད་ཟེར། ད་ཆོས་ཉིད་སྟོང་པ་ཉིད་ཀྱི་ངང་དུ་དེ་བཞིན་ཆོས་ཀྱི་དབྱིངས་ཀྱི་དབྱིངས་ལུ་གཤེགས་ནི་འདི་གིས་གཤེགས་པའམ་ཆོས་ཀྱི་ཉིད་ཀྱི་དབྱིངས་ཀྱི་དོན་ཐམས་ཅད་རྟོགས་པའི་དོན་ལུ་དེ་བཞིན་གཤེགས་པ་ཟེར་གོ་ནི་ཨིན་མས། དེ་བཞིན་གཤེགས་པ་ཟེར། ཡང་ན་དེ་བཞིན་གཤེགས་པ་ཟེར་མི་འདི་སྔོན་གྱི་རྒྱལ་བ་རྫོགས་པའི་སངས་རྒྱས་བཅོམ་ལྡན་འདས་ཚུ་ཆོས་ཀྱི་དབྱིངས་ལུ་ག་དེ་སྦེ་གཤེགས་ཅི་ག། ཏེ་ཡང་ཅིན་འབདན་དོན་གཉིས་ཀྱི་ཏེ་སྤངས་རྟོགས་ཀྱི་ཡོན་ཏན་ལུ་ག་དེ་སྦེ་གྲུབ། ཏེ་སྤངས་པའི་ཡོན་ཏན་ག་དེ་སྦེ་ཡོད་ག། རྟོགས་པའི་ཡོན་ཏན་ག་དེ་སྦེ་ཡོད་ག། དེ་བཞིན་དུ་གཤེགས་པས་ན་དེ་བཞིན་གཤེགས་པ་ཟེར། དེ་བཞིན་གཤེགས་པ་ཟེར་མི་འདི་ཨ་ནི་སྦེ། ཏེ་ཨ་ནི་འབདཝ་ད་དེ་ཡང་སངས་རྒྱས་བཅོམ་ལྡན་འདས་ཀྱི་ཡོན་ཏན་ཨིན་པས་ཟེར་ཞུ་ནི་ཨིན། དགྲ་བཅོམ་པ་ཟེར་མི་དགྲ་བཅོམ་པ་ཟེར་བ་ཅིན་ཏེ་ ད་དགྲ་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་དང་མ་མཐུན་པའི་གི་དགྲ། ཏེ་ཚེ་ད་རེས་ཀྱི་དགྲ་འདི་ཡང་ཏེ་དགྲ་འདི་དགྲ་ཟེར་སླབ་མས། དགྲ་ངོ་མ་འདི་ཉོན་མོངས་པ་འདི་ཨིན་མས་པ། ཚེ་ད་རེས་ཀྱི་ང་བཅས་ར་དང་མ་འགྲིག་མི་གི་དགྲ་འདི་གིས་ཏེ་ག་ཅི་ར་འབད་རུང་ང་བཅས་ར་ཆ་ཁྱབ་བསད་བཞག་ནི་ཅིག། ཁོ་གིས་རང་གི་སྲོག་འཕྲོག་ནི་ཅིག་མ་གཏོགས་ཁོ་གིས་ནམ་ར་འབད་རུང་ང་བཅས་ཚེ་ཕྱི་མ་དམྱལ་བ་ཡང་བཏང་མི་ཚུགས། ཡི་དྭགས་ལུ་ཡང་བཏང་མི་ཚུགས། འཁོར་བའི་སྡུག་བསྔལ་ག་ཅི་འབད་རུང་ཏེ་དགྲ་འདི་གིས་མྱོང་མི་ཚུགས་པ། ཉོན་མོངས་པའི་དགྲ་འདི་གིས་རང་གི་རྒྱུད་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་ཉོན་མོངས་པ་ལྔ་ལ་སོགས་པའི་གི་ཉོན་མོངས་པ་འདི་ཚུ་གིས་འབད་བ་ཅིན་དགྲ་ངོ་མ་འདི་ཨ་ནི་ཨིན་ཟེར་མས། ཨ་ནི་གི་ཉོན་མོངས་པ་འདི་ཚུ་གིས་རང་གི་ཚེ་ད་རེས་ཡང་དཔེར་ན་ཁོང་ཁྲོ་ཅིག་ལངས་ཏེ་སྦེ་རང་གི་མི་ཅིག་བསད་པ་ཅིན་ཏེ་དེ་ལས་བརྟེན་ཏེ་སྦེ་ཁོང་ཁྲོ་ལངས་ཏེ་སྦེ་རང་གི་མི་ཅིག་བསད་པ་ཅིན་དེ་ལས་བརྟེན་ཏེ་རང་གི་མི་བསད་པའི་གི་ཁྲིམས་ཕོག། མི་བསད་པའི་ཚེ་ད་རེས་མི་བསད་པའི་གི་ཁྲིམས་ཕོག། ཚེ་ཕྱི་མ་འཁོར་བ་ནང་ལུ་དེ་ལས་ཀྱང་ཞེ་སྡང་གིས་བསད་བསདཔ་འབད་ནི་དེ་གིས་ཞེ་སྡང་གིས་ནི་དམྱལ་བར་འགྲོ་ཟེར་གསུངས་དོ་བཟུམ་སྦེ་ཏེ་ཞེ་སྡང་གིས་བསད་པ་ཅིན་དམྱལ་བ་ལུ་སྐྱེ་ནི་མས། ཨ་ནི་འབདཝ་ད་ཏེ་དགྲ་ངོ་མ་འདི་ང་བཅས་ར་ཚེ་འདི་དང་ཕྱི་མ་གཉིས་ལུ་གནས་པའི་གི་དགྲ། དེ་ར་མ་ཚད་རང་གི་ཚེ་ད་རེས་ཀྱི་དགྲ་འདི་གིས་ཏེ་རང་ལུ་ཏེ་ཚུར་ལྟ་སྟེ་རང་གི་ལེགས་ཤོམ་སྦེ་འབད་དེ་སྦེ་ད་རང་གིས་ད་དེ་སྦེ་མ་འབད། ད་ང་བཅས་ར་གཉིས་དེ་སྦེ་འཆམ་ཏོག་ཏོ་སྦེ་སྡོད་ད་གེ། ད་དེ་གིས་ཁྱོད་ཀྱིས་དེ་སྦེ་མནོ་བསམ་མ་བཏང་ཤིག། ད་ད་རེས་ཚེ་འབད་མི་འདི་ང་བཅས་གཉིས་འཛོལ་སོ་ནུག་ཟེར་རང་གི་ཁ་གིས་ཧན་ཏོག་ཏོ་སྦེ་སླབ་ད་དེ་སྦེ་ཡར་སོང་འགྱོ་ཅི་འབད་བ་ཅིན་ཨ་ནི་གིས་ལོག་སྟེ་ཏེ་གཉེན་སྦེ་འབྱུང་ཟེར་མི་དེ་ཡང་ཚེ་ད་རེས་ཀྱི་དགྲ་འདི། ད་ཉོན་མོངས་པའི་དགྲ་འདི་གིས་ད་འདོད་ཆགས་སྐྱེ་བ་ཅིན་འདོད་ཆགས་ལེགས་ཤོམ་སྦེ་སྐྱེ་བཅུག། ཞེ་སྡང་སྐྱེ་བ་ཅིན་ཞེ་སྡང་འདི་ཏེ་གནམ་མེད་ས་མེད་ག་དེ་དྲག་དྲག་སྐྱེ་བཅུག་གེ་ཟེར་བ་ཅིན་ཧེང་སྐལ་ར་ཁོ་གིས་འཁོར་བ་ནང་ལུ་ཧེང་སྐལ་ར་ངན་སོང་གི་སྡུག་བསྔལ་ང་བཅས་ཆ་ཁྱབ་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་དཔག་ཏུ་མེད་པ་ཡུན་རིང་པོ་གནམ་མེད་ས་མེད་ཀྱི་སྡུག་བསྔལ་ད་ཤུགས་དྲག་པོ་ག་ར་སྐྱེ་མི་འདི་ཨ་ནི་ཉོན་མོངས་པ་འདི་ཨིན། དེ་སྦེ་འབད་ནི་ཉོན་མོངས་པ་འདི་ལུ་དགྲ་ངོ་མ་འདི་ཉོན་མོངས་པ་འབད་ནི་འདི་གིས་དགྲ་ཟེར་མས། ད་ཨ་ནི་འབདཝ་ད་ཉོན་མོངས་པའི་དགྲ་འདི་སངས་རྒྱས་བཅོམ་ལྡན་འདས་ཀྱིས་བཅོམ་དཔ་འབད་ནི་འདི་གིས་དགྲ་བཅོམ་པ་ཟེར་ཏེ་སངས་རྒྱས་ལུ་དགྲ་བཅོམ་པ་ཟེར་ཏེ་ཞུཝ་མས། ཏེ་སངས་རྒྱས་ཀྱིས་མདོར་ན་དགྲ་ཉོན་མོངས་པའི་དགྲ་ཐེག་པ་ཆེན་པོའི་གི་ལུགས་ལྟར་དུ་འབད་བ་ཅིན་ཉོན་མོངས་པའི་སྒྲིབ་པ་ཤེས་བྱའི་སྒྲིབ་པ་ད་སྤྱིར་བཏང་གི་འབད་བ་ཅིན་མདོར་ན་ཉོན་མོངས་པ་ད་ཏེ་རགས་པ་ཕྲ་བ་ག་ཅི་ར་ཨིན་རུང་འདི་དགྲ་བཅོམ་པས་ན་སངས་རྒྱས་བཅོམ་ལྡན་འདས་ལུ་དགྲ་བཅོམ་པ་ཟེར་ཏེ་ཞུཝ་མས་ཟེར་ཞུ་ནི། ཡང་དག་པར་རྫོགས་པའི་སངས་རྒྱས་ཟེར་མི་ཡང་དག་པ་རྫོགས་པའི། ཡང་དག་པ་ཟེར་བ་ཅིན་ང་བཅས་ར་ལེགས་ཤོམ་དང་ཁྲེ་ཁྲེ་ལོག་པ་མ་ཡིན་པ་ཕྱི་འགྱུར་སྦེ་རྫོགས་པའི་སངས་རྒྱས་སངས་རྒྱས་རྒྱུ་མེན་ཟེར་མས། ཡང་དག་པར་རྫོགས་པ་ཟེར་མས། ཡང་དག་པར་རྫོགས་པ་ཟེར་མི་དེ་ང་བཅས་ར་ཕྱིན་ཅི་ལོག་ཏུ་རྫོགས་པ་མེན། ད་དཔེར་ན་ང་བཅས་ར་དམག་ལས་རྒྱལ་དགོ་པ་ཅིན་ཏེ་རོགས་ཏེ་ཡང་ཅིན་འབདན་མེདཔ་བཏང་བཅོམ་སྟེ་སྦེ་དེ་བཟུམ་སྦེ་ཏེ་རང་གི་ཕར་ག་ཨིན་པའི་ཁོ་ར་སངས་ག་ཅི་ལུ་རྒྱལ་དགོཔ་མེན་པ་ཅིན་ན་བང་ཅིག་བཙོང་སྟེ་རྒྱལ་དགོཔ་བཟུམ་ཏེ་ཨ་ནི་བཟུམ་སྦེ་བྱུངམ་པ། ད་ང་བཅས་ར་གི་སངས་རྒྱས་ཏེ་བཅོམ་ལྡན་འདས་ཀྱིས་ཏེ་ཡང་དག་པ་སྦེ་ཁོ་ར་སྤངས་པ་ཐམས་ཅད་སྤང་ལམ་ཇི་ལྟ་བ་བཞིན་དུ་སྒྲུབ། དང་པོ་མར་ལས་ཐེག་པ་ཆེན་པོའི་གི་ལུགས་ལས་བཟུམ་ཅིག་མནོ་བསམ་བཏང་ས་ཅི་རུང་ཏེ་ཐེག་པ་སྤྱིར་བཏང་གི་ལུགས་ལས་འབད་རུང་ད་དང་པོ་ཚོགས་ལམ་ལུ་འཇུག། དེ་ལས་ཚོགས་ལམ་གྱི་ཡོན་ཏན་ཐམས་ཅད་ཐོབ། ཚོགས་ལམ་ལས་འབད་སྒོམ་ལམ་ལུ་འཇུག། སྒོམ་ག་ཅི་ལོ་སྦྱོར་ལམ་ལུ་འཇུག། སྦྱོར་ལམ་ལས་འབད་ཏེ་ཟག་མེད་ཀྱི་ཡེ་ཤེས་སྐྱེས་ཏེ་མཐོང་ལམ་ལུ་འཇུག། དེ་ལས་རིམ་པ་བཞིན་དུ་མི་སློབ་པའི་ལམ་ལུ་འཇུག་སྟེ་སྦེ་ཏེ་སྒོམ་ལམ་དང་མི་སློབ་པའི་ལམ་ལུ་འཇུག་སྟེ་སྦེ་ཏེ་ཨ་ནི་སྦེ་འོང་མི་འདི་ཁོ་ར་གི་རིམ་པ་ལྟར་དུ་སྦེ་ཡང་དག་པ་སྦེ་བྱོན་ནི་འདི་གིས་ཡང་དག་པར་རྫོགས་པ་ཟེར་ཏེ་སྤངས་རྟོགས་ཀྱི་ཡོན་ཏན་ཐམས་ཅད་ཡང་དག་པར་རྫོགས་པ། ས་དང་ལམ་གྱི་རིམ་པ་ཐམས་ཅད་ཡང་དག་པར་རྫོགས་པ་ཟེར་ཏེ་ཅིག་ཞུ་སྟེ་ཞུ་ནི་ཨིན་པས། ད་ཨ་ནི་སྦེ་གོ་ནི་ཨིན་མས། ད་རྫོགས་པའི་ཡང་དག་པར་རྫོགས་པའི། ཏེ་སངས་རྒྱས་ཟེར་མི་འདི་ད་གོང་ལས་ད་ཞུ་ཚར་ཡི། སངས་རྒྱས་ཀྱི་ཡོན་ཏན་འདི། ད་ནཱ་རིག་པ་དང་ཞབས་སུ་ལྡན་པ་ཟེར་ཏེ་གཉིས་འདུག། ཨ་ནི་རིག་པ་དང་ཞབས་སུ་ལྡན་པ་ཟེར་མི་རིག་པ་ཟེར་མི་འདི་ཤེས་རབ་ཨིན་པས། ཞབས་སུ་ལྡན་པ་ཟེར་མི་འདི་ཐབས་ཨིན་པས། ང་བཅས་ར་འབད་བ་ཅིན་མིག་ཏོ་ཡོད་དོ་བཟུམ་ཅིག་འདི་རིག་པ། ཏེ་རྐངམ་ཡོད་དོ་བཟུམ་ཅིག་འབད་བ་ཅིན་ཞབས་སུ་ལྡན་པ་ཟེར། དཔེ་འབད་བ་ཅིན་མིག་ཏོ་ཡོད་མི་གིས་མིག་ཏོ་ཡོད་རྐངམ་མེད་པ་ཅིན་ལྷོད་མི་ཚུགས། མིག་ཏོ་མེད་རྐངམ་ཡོད་རུང་ག་ཏེ་འགྱོ་ན་མི་ཤེས། ཏེ་རང་ཕར་ས་ཕྱོགས་གཞན་ཅིག་ཁ་ལུ་འགྱོ་དགོ་པ་ལུ་ག་ཅི་དགོ་ཟེར་བ་ཅིན་མིག་ཏོ་དང་རྐངམ་གཉིས་དགོ་ཟེར་མས། མིག་ཏོ་རྐངམ་གཉིས་ཡོད་པ་ཅིན་མིག་ཏོ་འདི་གིས་ལེགས་ཤོམ་ག་ཨིན་ན་འགྱོ་ས་ག་ཏེ་ལས་ཕར་ཨིན་ན་ཏེ་ཨ་ནི་མིག་ཏོ་འདི་གིས་བལྟ། ཏེ་རྐངམ་འདི་གིས་ཨ་ནི་མིག་ཏོ་འདི་གིས་བལྟ་ས་ལས་ཕར་འགྱོ་སྦེ་འབད་བ་ཅིན་ཏེ་རང་གིས་ག་ཏེ་འགྱོ་ནི་འབད་རུང་ཨ་ནི་ཁ་ལུ་ལྷོད་ཚུགས་པས་ཟེར་མས། དཔེ་ཨ་ནི་བཟུམ་སྦེ་ཏེ་ང་བཅས་ར་གི་རིག་པ་དང་ཞབས་ཟེར་མི་འདི་ཡང་ན་ཐབས་དང་ཤེས་རབ་ཟེར་རུང་བཏུབ་པས། ཏེ་ཤེས་རབ་འདི་གིས་ཤེས་རབ་མིག་འདི་གིས་འདི་ཆོས་ཐམས་ཅད་ཀྱི་ཏེ་སྤང་བྱ་ག་ཅི་བླང་བྱ་ག་ཅི། ཏེ་དེ་བཟུམ་སྦེ་ང་བཅས་ར་གིས་རིམ་པ་བཞིན་དུ་འཁོར་བ་དང་མྱ་ངན་ལས་འདས་པ་ཏེ་གཞི་ལམ་གྱི་ཡོན་ཏན་གཞི་ལམ་འབྲས་གསུམ་གྱི་ཡོན་ཏན་ཐམས་ཅད་ག་དེ་སྦེ་ཨིན་ན་དེ་ཚུ་ལེགས་ཤོམ་སྦེ་ཤེས་མི་འདི་རིག་པ་ཨིན་པས། ཏེ་རིམ་པ་བཞིན་དུ་དེ་གི་ཐབས་བཟུམ་ཅིག་དཔེར་ན་ང་བཅས་ར་རྒྱལ་སྲས་ཞི་བ་ལྷ་གིས་ཡན་ལག་འདི་དག་ཐམས་ཅད་ནི། ཐུབ་པའི་ཤེས་རབ་དོན་དུ་གསུངས་ཟེར་གསུངས་དོ་བཟུམ་སྦེ་སྦྱིན་པ་གཏང་དགོ་མི་དེ་ཡང་ཤེས་རབ་རྒྱུད་ལུ་སྐྱེ་བའི་གི་དོན་ཨིན་པས། ཚུལ་ཁྲིམས་དང་བཟོད་པ་དང་བརྩོན་འགྲུས་དེ་བཟུམ་སྦེ་ཕ་རོལ་ཏུ་ཕྱིན་པ་ལྔ་པོ་དེ་དོན་དག་ག་ཅི་གི་དོན་ལུ་དེ་ཉམས་སུ་ལེན་དགོཔ་སྨོ་ཟེར་བ་ཅིན་ཤེས་རབ་རྒྱུད་པའི་གི་ཤེས་རབ་ཐོབ་པའི་གི་དོན་ཤེས་རབ་རྒྱུད་ལ་སྐྱེ་བར་བྱ་བའི་ཆེད་དུ་ཨིན། ཏེ་ཨ་ནི་བཟུམ་སྦེ་ཤེས་རབ་འདི་རྒྱུད་ལུ་སྐྱེས་ཏེ་སྦེ་ཡོད་པ་ཅིན་ཨ་ནི་ཕ་རོལ་ཏུ་ཕྱིན་པ་ལྔ་པོ་འདི་ཡང་ཏེ་ད་དོན་དང་ལྡན་པ་ཐེག་པ་ཆེན་པོའི་གི་ལམ་ལུ་འཇུག་ནི་ཨིན་པས། ཤེས་རབ་ཀྱིས་རྩིས་མ་ཟིན་པ་ཅིན་ཏེ་ཁོང་ཆ་ཁྱབ་མིག་ཏོ་ཞར་བ་བཟུམ་སྦེ་སྐམ་ཡོད་རུང་མིག་ཏོ་མེདཔ་བཟུམ་སྦེ་ཏེ་ཐར་པའི་གི་ཏེ་རྒྱུ་སྦེ་འགྱོ་མི་བཏུབ་པས་པ། ད་ཨ་ནི་བཟུམ་སྦེ་ད་ལྟོ་ཡང་རིག་པ་དང་ཞབས་སུ་ལྡན་པ་ཟེར་མི་འདི་ད་དཔེ་ཨིན་པ་ཅིན་སྐམ་དང་མིག་ཏོ་དང་སྐམ་ཡོད་དོ་བཟུམ་སྦེ་ཐབས་དང་ཤེས་རབ་དང་ལྡན་པའི་གི་ལྡན་པ་ཟེར་མི་སངས་རྒྱས་བཅོམ་ལྡན་འདས་ལུ་ཡང་ཨ་ནི་བཟུམ་སྦེ་གི་ཡོན་ཏན་དང་ལྡན་པའི་གི་ཡོན་ཏན་དང་ལྡན་པ་ཨིན་ཟེར་ཏེ་ཞུཝ་མས། ཨ་ནི་རིག་པ་དང་ཞབས་སུ་ལྡན་པ་ཟེར་མི་འདི། ད་དེ་བཟུམ་སྦེ་བདེ་བར་གཤེགས་པ་ཟེར་བ་ཅིན་བདེ་བར་གཤེགས་པ་ཟེར་བ་ཅིན་ད་ང་བཅས་ར་བདེ་བར་གཤེགས་པ་ཟེར་མི་ད་སྤྱིར་བཏང་གི་ལམ་བདེ་བ་ལས་བརྟེན་ཏེ་འབྲས་བུ་བདེ་བ་ལུ་གཤེགས་པ་ཟེར་ཏེ། ད་སྤྱིར་བཏང་གི་ཕྱི་རོལ་པའི་གི་ཆོས་ཐམས་ཅད་ལམ་བདེ་བ་མིན་འདུག་པ། ལ་ལུ་ཅིག་ཏེ་དཔེར་ན་མེ་ལྔ་བསྟེན་པ་ལོ་ཆུ་གཅིག་བསྟེན་པ་ལོ་ཟེར་ཨ་ནི་བཟུམ་སྦེ་གི་མེ་ལྔ་ཏེ་ཕྱོགས་བཞི་ལུ་མེ་བཞི་ཕུ། ཏེ་ཡར་ལས་མར་ཉིམ་གི་དྲོད་འོང་། བར་ན་གུ་ལུ་གད་མོ་ཤུབས་ཏེ་སྦེ་རང་སྒོམ་རྐྱབ་པ་ཅིན་ཨ་ནི་སྦེ་དཀའཝ་སྤྱད་པ་ཅིན་མེ་གིས་འཚིག་པ་ཅིན་ཏེ་གནམ་མེད་ས་མེད་ཀྱི་ཏེ་ཐར་པ་ཐོབ་པས་ཟེར་གནམ་མེད་ས་མེད་ཀྱི་ཏེ་ཨ་ནི་དཀའ་ཐུབ་བཏང་སྟེ་སྦེ་ཨ་ནི་དཀའ་ཐུབ་བཏངམ་མས་པ། ཏེ་དེ་བཟུམ་སྦེ་ང་བཅས་ར་ཆ་ཁྱབ་ལུས་ཀྱི་དཀའ་ཐུབ་བཏངམ་ཅིག་གིས་ཏེ་སངས་རྒྱས་པའི་གི་ལམ་མེན་ཟེར། ཏེ་དེ་བཟུམ་སྦེ་ང་བཅས་ར་ཕྱི་རོལ་མུ་སྟེགས་པ་ལ་ལུ་ཅིག་གིས་ནམ་རྒྱུན་ཏེ་གཅེར་བུ་བ་ཚུ་གིས་ཏེ་མར་ཆུའི་ནང་ལུ་གངྒཱ་གི་ཆུའི་ནང་ལུ་འཁྱུ་བ་ཅིན་ཏེ་སྒྲིབ་པ་དག་ས། ནམ་རྒྱུན་གནམ་མེད་ས་མེད་བྱང་སྟེ་ད་ཆུའི་ནང་ལུ་ཏེ་འཛུལ་ཏེ་ཆུ་འཁྱུ་བ་ཅིན་ཏེ་ལས་སྡིག་སྒྲིབ་དག་ཚུགས་པའི་སངས་རྒྱས་ཚུགས་པའི་གི་ཏེ་ཐར་པའི་གི་ལམ་ཨ་ནི་ཨིན་ཟེར་ཨ་ནི་བཟུམ་སྦེ་བསྟན་འབད་མི་ཚུ་ག་ར་དཀའ་ཐུབ་ཨིན་པས། ལུས་ཀྱི་དཀའ་ཐུབ། ལུས་ཀྱི་དཀའ་ཐུབ་གཅིག་པོ་ཅིག་གིས་ང་བཅས་ར་སངས་རྒྱས་པའི་མེན་མེན་པ། ཏེ་ང་བཅས་ར་ནང་པའི་གི་ཟེར་རུང་འདྲ། སངས་རྒྱས་ཤཱཀྱ་ཐུབ་པའི་གི་ལམ་འབད་བ་ཅིན་ལམ་བདེ་བ་ལུ་བརྟེན་ཏེ་ཟེར་མས། ལམ་འདི་བཟུམ་སྦེ་དཀའཝ་སྤྱད་མི་དགོ་ཟེར་མས། རིམ་པ་བཞིན་དུ་དཀའཝ་སྤྱད་མི་དགོ་པ་ཅིན་དམ་པའི་ཆོས་ཀྱི་དོན་ལུ་ལ་ལུ་ཅིག་མགོ་དང་ཡན་ལག་ལ་སོགས་པ་སྦྱིན་པ་གཏང་དགོ་ལོ། ཏེ་མགུ་ཏོ་བཏོག་སྟེ་སྦྱིན་པ་གཏང་དགོ་ལོ། ལགཔ་བཏོག་སྟེ་སྦྱིན་པ་གཏང་དགོ་ལོ། མིག་ཏོ་བསྟན་ཏེ་སྦེ་སྦྱིན་པ་གཏང་དགོ་ལོ། འདི་ཚུ་ག་དེ་སྦེ་ཨིན་ན་ཟེར་བ་ཅིན་འདི་ཚུ་ང་བཅས་ར་གོམས་པའི་གི་སྐབས་ལུ་ཨིན་མ་གཏོགས་ང་བཅས་ར་ལས་དང་པོ་པ་ད་རེས་སོ་སོ་སྐྱེ་བོའི་གི་འདི་ནང་ལུ་རྫིཝ་ཅིག་ལགཔ་བཏོག་མགུ་ཏོ་བཏོག་སྦྱིན་པ་གཏང་དགོ་པའི་སངས་རྒྱས་ཀྱིས་ག་ཏེ་གསུངས་གསུངསམ་མས། ཨ་ནི་འབདཝ་ད་སངས་རྒྱས་ཀྱིས་རིམ་པ་བཞིན་དུ་ལམ་གྱི་རིམ་པ་ཏེ་ཡར་ང་བཅས་ར་གི་ཏེ་སྟོང་པ་ཉིད་ཀྱི་དོན་ཟེར་རུང་འདྲ། ཏེ་རང་བདག་མེད་པའི་གི་དོན་རྟོགས་ཚར་བའི་སྒང་ལས་ཏེ་མགུ་ཏོ་བཏོག་སྟེ་མ་ཚད་ག་ཅི་ར་འབད་རུང་དེའི་སྒང་ལུ་སྡུག་བསྔལ་མེད་པའི་སྐབས་ཨིན་པས། ཨ་ནི་འབད་ནི་འདི་གིས་ཏེ་རང་ལུ་ག་ཅི་ལོ་སྙིང་རྗེ་བསམ་པ་མ་དག་པ། ལུས་འདི་སྦྱིན་པར་མི་བྱའོ་ཟེར། སྙིང་རྗེ་གི་བསམ་པ་གིས་མ་དག་པ་དེ་ལུས་སྦྱིན་པའི་གི་ལོ་རྒྱུས་དེ་ལོ་རྒྱུས་མེན། མེད། དེ་སྦེ་འབད་ནི་འདི་གིས་ང་བཅས་ར་ནང་པའི་ཆོས་འདི་འབད་བ་ཅིན་འཇམ་ཏོང་ཏོ་རང་གི་སེམས་འདི་གི་དད་པ་དེ་གཙོ་བོ་འདི་སེམས་དྲང་པོ་བློ་གཟུ་བོར་གནས་པ་ཟེར་སེམས་དྲང་པོ་དགོ་པས་པ། སེམས་འདི་ལེགས་ཤོམ་ཅིག་དགོ་པས་པ། ཆོས་དགོ་པ་ཅིན་དང་པ་ར་མི་གི་གཞི་འདི་ལེགས་ཤོམ་ཅིག་དགོ་པས། མི་ལེགས་ཤོམ་ཅིག་བཟོ་མ་ཚུགས་པར་ཆོས་རྒྱུད་ལུ་འོང་མི་བཏུབ་པས། མི་གི་སེམས་འདི་ལུ་ང་བཅས་ར་དང་པ་ར་གཞི་ལེགས་ཤོམ་ཅིག་དད་པ་ཡོད་མི་ཅིག་གཞི་དྲང་པོ་བློ་གཟུ་བོར་གནས་པ་ཅིག་ཡོད་པ་ཅིན་དེ་ལས་བརྟེན་ཏེ་ང་བཅས་ར་དད་པ་ཡང་རྒྱུད་ལུ་སྐྱེ། དེ་ལས་རིམ་པ་བཞིན་དུ་རང་གི་རྒྱུད་ལུ་ཤེས་རབ་སྐྱེ། དེ་ལས་བཞིན་དུ་ཏེ་ན་ད་ཞི་གནས་དང་ལྷག་མཐོང་ལ་སོགས་པའི་གི་ཡོན་ཏན་རྒྱུད་ལུ་སྐྱེ་སྟེ་སྦེ་འོང་མས། ད་ཨ་ནི་སྦེ་འབདཝ་ད་ང་བཅས་ར་ནང་པའི་གི་ཆོས་སྒྲུབ་པ་ལུ་གནམ་མེད་ས་མེད་དཀའཝ་དཀའ་སྤྱད་བཏང་ངལ་དུབ་བཏང་སྦེ་འབད་ནི་གི་མེད་ནི་འདི་གིས་ལམ་བདེ་བ་ལས་བརྟེན་ཏེ་འབྲས་བུ་བདེ་བ་ལུ་གཤེགས་ནི་གཤེགས་པ་ཡོད་ནི་འདི་གིས་ལམ་བདེ་བ་ལུ་བརྟེན་ཏེ་འབྲས་བུ་བདེ་བ་ཐོབ་ནི་ཡོད་ནི་འདི་གིས་ཏེ་རྫོགས་པའི་སངས་རྒྱས་བཅོམ་ལྡན་འདས་ལུ་བདེ་བར་གཤེགས་པ་ཟེར་ཏེ་ཞུཝ་མས། ཁོ་ཡང་ཏེ་ཨ་ནི་སྦེ་བྱོན་བྱོནམ་ཨིན། ཁོ་ར་ཡང་ལམ་འདི་ལས་བརྟེན་ཏེ་བྱོན་བྱོནམ་ཨིན། འབྲས་བུ་རྗེས་འཇུག་ང་བཅས་ར་ཆ་ཁྱབ་ཀྱི་དོན་ལུ་ཡང་ ཏེ་ཁོ་གི་འབྲས་བུ་ལམ་འདི་ཨ་ནི་སྦེ་གསུངས་བཞག་སྟེ་ཡོད། དེ་སྦེ་འབད་ནི་འདི་གིས་བདེ་བར་གཤེགས་པ་ཟེར། འཇིག་རྟེན་མཁྱེན་པ་ཟེར་ནི་འཇིག་རྟེན་མཁྱེན་པ་ཟེར་མི་འདི་འཇིག་རྟེན་ཟེར་མི་འདི་སྤྱིར་བཏང་གི་ང་བཅས་ར་སེམས་ཅན་ཟེར་རུང་འདྲ། འགྲོ་བ་ཟེར་རུང་འདྲ། ཏེ་སེམས་ཅན་གྱི་དོན་ལེ་ཤ་ཅིག་ཏེ་སོ་སོ་སོ་ལེ་ཤ་ཅིག་གསུངས་ནི་ཡོད། ཏེ་ད་ལྟོ་ནཱ་འཇིག་རྟེན་ཟེར་བ་ཅིན་ང་བཅས་ར་སེམས་ཅན་འདི་ལུ་གོ་ནི་མས། ད་སེམས་ཅན་འཇིག་རྟེན་མཁྱེན་པ་ཟེར་བ་ཅིན་སེམས་ཅན་འདི་ཚུ་གི་གནས་སྟངས་ག་ཨིན་པའི་གི་སངས་རྒྱས་ཀྱིས་མ་མཁྱེན་པ་མེད་ཟེར་མས། ག་ར་སངས་རྒྱས་ཀྱིས་མ་མཁྱེན་པ་དང་མ་གཟིགས་པ་མེད་ནི་འདི་གིས་འཇིག་རྟེན་མཁྱེན་པ་ཟེར། འགྲོ་བ་སེམས་ཅན་རྣམས་དམྱལ་བ་ནང་ལུ་ག་སྐྱེ་དོ་ག། དམྱལ་བ་ནང་ལུ་སྐྱེ་བའི་གི་སེམས་ཅན་ག་དང་ག་ཨིན་པས། ཡང་དམྱལ་བ་འདི་ལས་གྲོལ་ཏེ་དེ་སྦེ་ཏེ་མཐོ་རིས་ལྷ་དང་མི་ལུ་སྐྱེ་བའི་གི་སེམས་ཅན་ག་དང་ག་ཨིན་པས། སེམས་ཅན་འདི་ཚུ་ལས་ག་ཅི་བསགས་པ་ལས་བརྟེན་ཏེ་འབྲས་བུ་ག་ཅི་མྱོང་སྟེ། དགེ་བ་ག་ཅི་བཟུམ་ཅིག་ཏེ་དགེ་བའི་ལས་ག་ཅི་བཟུམ་ཅིག་ལས་བརྟེན་ཏེ་ཏེ་འབྲས་བུ་བདེ་བ་ག་དེ་སྦེ་ཐོབ་སྟེ། ཏེ་སྡིག་པའི་གི་ལཱ་ག་ཅི་བཟུམ་ཅིག་འབད་དེ་སྦེ་ད་འབྲས་བུ་སྡུག་བསྔལ་ག་དེ་སྦེ་མྱོང་སྟེ། ཏེ་སེམས་ཅན་འདི་ཚུ་གི་མནོ་ཐངས་ལོག་པ་ག་དེ་སྦེ་འདུག། ཡང་དག་པ་ག་དེ་སྦེ་འདུག། སེམས་ཅན་གཅིག་གིས་གཅིག་ལུ་གནོད་པ་ག་དེ་སྦེ་བཀལ་ཏེ་ཕན་པ་ག་དེ་སྦེ་འདུག། ཕན་ག་དེ་སྦེ་བཏགས་ཏེ་ཆ་མཉམ་ར་སངས་རྒྱས་ཀྱིས་རང་གི་འཇིག་རྟེན་གྱི་གནས་སྟངས་གནས་ཚུལ་འདི་ཚུ་མཁྱེན་ནི་འདི་གིས་འཇིག་རྟེན་མཁྱེན་པ་ཟེར་སངས་རྒྱས་ལུ་ཨ་ནི་སྦེ་ཞུ་ནི་ཨིན་མས། ད་འཇིག་རྟེན་མཁྱེན་པ་ཟེར། སྐྱེས་བུ་འདུལ་བའི་ཁ་ལོ་བསྒྱུར་བ་ཟེར་མི་འདི་སྐྱེས་བུ་འདུལ་བའི་ཁ་ལོ་བསྒྱུར་བ་ཟེར་བ་ཅིན་སྐྱེས་བུ་ཟེར་བ་ཅིན་དེ་ཡང་སེམས་ཅན་ལུ་གོ་ནི་ཨིན་པས། སྐྱེས་བུ་འགྲོ་བ་ལུ་གོ་ནི་ཨིན་པས། ད་ང་བཅས་ར་སྐྱེ་འགྲོ་ལུ་གོ་ནི་ཨིན་པས། འགྲོ་བ་སེམས་ཅན་ཐམས་ཅད་དེ་ད་སྐྱེས་བུ་འདུལ་བའི་ཁ་ལོ་བསྒྱུར་བ་ཟེར་བ་ཅིན་ཁ་ལོ་བསྒྱུར་ཟེར་བ་ཅིན་ང་བཅས་ར་སྦེ་ཌ་རའི་བར་བཟུམ་ཅིག་དེད་གཡོག་པ་བཟུམ་ཅིག་ཨིན་པས། ཏེ་དེ་ནི་དེད་གཡོག་པ་ཌ་རའི་བར་འདི་གིས་ག་ཏེ་ག་རི་འདི་ག་ཏེ་བསྒྱུར་ས་འདུག་ག་རི་འདི་གིས་འགྱོ་དགོ་པས། ཏེ་ཁོ་གིས་ཁ་ཡར་ལྟ་བསྒྱུར་བ་ཅིན་ག་རི་འདི་ཡང་ཁ་ཡར་ལྟ་བསྒྱུར་ནི། མར་ལྟ་བཏང་བ་ཅིན་ཏེ་མར་ལྟ་བསྒྱུར་ནི། ད་ཨ་ནི་ཁ་ལོ་བསྒྱུར་བ་འདི་དེད་གཡོག་པ་ཨིན། དཔེ་ཨ་ནི་བཟུམ་སྦེ་སངས་རྒྱས་བཅོམ་ལྡན་འདས་ཀྱིས་ཡང་སྐྱེས་བུ་འདི་ཚུ་ཁ་ལོ་བསྒྱུར་ཡི་ཟེར་མས། ཁ་ལོ་ག་དེ་སྦེ་བསྒྱུར་ཟེར་བ་ཅིན་ཁམས་གསུམ་འཁོར་བ་ནང་ལུ་ཏེ་གནམ་མེད་ས་མེད་སྡུག་བསྔལ་མྱོང་སྟེ་སྦེ་སྡུག་བསྔལ་གྱི་རྒྱུ་སྤང་མ་ཤེས་པར་བདེ་བའི་གི་རྒྱུ་སྒྲུབ་མ་ཤེས་པར་ཡོད་མི་འདི་ཚུ་སངས་རྒྱས་བཅོམ་ལྡན་འདས་ཀྱིས་ཡང་ཁ་ལོ་བསྒྱུར་ཏེ་སྦེ་ཁ་བསྒྱུར་ཏེ་སྦེ་ཐར་པའི་ཏེ་གནས་སྐབས་ང་བཅས་ར་ཡང་ས་དང་ལམ་གྱི་རིམ་པ་ལུ་བཀལ། ཏེ་རིམ་པ་མཐར་ཐུག་ཡང་བླ་ན་མེད་པའི་སངས་རྒྱས་ཀྱི་གོ་འཕང་ལུ་བཀལ། གནས་སྐབས་ལྷ་དང་མིའི་གོ་འཕང་ལུ་བཀལ། དེ་ལས་ཐེག་དམན་ཞི་བ་མྱང་འདས་ལུ་བཀལ། རིམ་པ་བཞིན་དུ་ཐེག་པ་ཆེན་པོའི་གི་ཏེ་ལམ་ལུ་བཀལ། རིམ་པ་བཞིན་དུ་མྱ་ངན་ལས་འདས་བཅུག། ཏེ་ཨ་ནི་སྦེ་ཏེ་སངས་རྒྱས་ཀྱིས་མཛདཔ་མས་པ། ཏེ་ཨ་ནི་སྦེ་འབདཝ་ད་སངས་རྒྱས་འདི་སྐྱེས་བུ་འདུལ་བའི་ཁ་ལོ་བསྒྱུར་བ་ནང་ལས་ཡང་བླ་ན་མེད་པ་ཅིག་ཨིན་ཟེར། ཏེ་དཔེ་འབད་བ་སངས་རྒྱས་ཀྱིས་སེམས་ཅན་འདི་ཚུ་ཏེ་སངས་རྒྱས་ཤཱཀྱ་ཐུབ་པ་རྐྱངམ་གཅིག་ལུ་མནོ་བསམ་བཏང་ས་ཅི་རུང་ད་ང་བཅས་ར་གི་ཁམས་གསུམ་འཁོར་བ་ནང་ལུ་ཏེ་སངས་རྒྱས་ཀྱིས་ཏེ་ཐར་པ་དང་རྣམ་པ་ཐམས་ཅད་མཁྱེན་པའི་གོ་འཕང་ལུ་ག་དེམ་ཅིག་འདྲེན་འདྲེན་འོང་སངས་རྒྱས་ཀྱིས། ད་ཨ་ནི་འབདཝ་ད་སེམས་ཅན་གནམ་མེད་ས་མེད་གདུལ་དཀའ་བ་བདུད་དང་འབྱུང་པོ་འདི་ཚུ་ཡང་དཔེར་ན་ཏེ་བདུད་འདི་ཚུ་ག་དེ་སྦེ་བསྟེནམ། གུ་རུ་རིན་པོ་ཆེ་གིས་བདུད་ག་དེ་སྦེ་བཏུལ། ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སངས་རྒྱས་ཤཱཀྱ་ཐུབ་པ་གིས་ཏེ་སྐྱེས་བུ་འདི་ཚུ་ཁ་ལོ་བསྒྱུར་ཏེ་སྦེ་དཔེར་ན་འཕགས་པ་ལམ་ཕྲན་བསྟེན་བཟུམ་ཅིག། ཁོ་གིས་གནམ་མེད་ས་མེད་རིག་པ་ཅོག་འཐདཔ་འཕགས་པ་ལམ་ཕྲན་བསྟེན་ཟེར་མི་འདི་ག་ནི་མ་ཤེས་པའི་ཨོཾ་ཧཱུྃ་ཟེར་སླབ་ས་ད་ཨོཾ་སླབ་སྟེ་སྦེ་བར་ན་མུཾ་བརྗེད། ཨ་ནི་བཟུམ་སྦེ་གི་གནམ་མེད་ས་མེད་ཀྱི་ཁོ་ལུ་རིག་པ་ཟེར་མི་འདི་ག་ནི་མེད་པར་ཏེ་ཆོས་སླབ་མ་ཚུགས་པར་མཐར་ཐུག་ལུ་ཏེ་ཆོས་ཏེ་འཆམ་རྐྱབ་ཟེར་ཏེ་འཆམ་རྐྱབ་སྟེ་སྦེ་འཆམ་རྐྱབ་ད་ཏེ་ཁ་ལས་ཏེ་རྡུལ་སྤང་ངོ་དྲི་མ་སྤང་ངོ་རྡུལ་སྤང་ངོ་དྲི་མ་སྤང་ངོ་ཟེར་ཨ་ནི་སྦེ་སླབ་ཟེར་ཏེ་སངས་རྒྱས་ཀྱིས་ཨ་ནི་སྦེ་གསུངས་ཏེ་སྦེ་ཏེ་ཁོ་གིས་འཆམ་རྐྱབ་སྟེ་ཏེ་རྡུལ་སྤང་ངོ་དྲི་མ་སྤང་ངོ་རྡུལ་སྤང་ངོ་དྲི་མ་སྤང་ངོ་ཟེར་ཨ་ནི་སྦེ་ར་ཁོ་གིས་ཏེ་འཆམ་རྐྱབ་གཙུག་ལག་ཁང་སྐོར་རྐྱབ་འཆམ་རྐྱབ་སྟེ་སྦེ་ཨ་ནི་གི་སྒྲིབ་པ་དག་སྟེ་སྦེ་འཕགས་པ་ལམ་ཕྲན་བསྟེན་ཟེར་ཏེ་ད་ལྟོ་གནས་བརྟན་16གི་གྲས་ཨིན་པས། ཏེ་ཨ་ནི་འབདཝ་ད་དགྲ་བཅོམ་པ་ཐོབ་ཅི་ནུག་ཟེར། གཙོ་བོ་འདི་ར་ཏེ་སེམས་འདི་གི་ཏེ་ང་བཅས་ར་གི་ཁྱད་པར་ཨིན་པས། སེམས་འདི་ལུ་སེམས་འདི་གི་ཚ་ཁ་ཚུད་པ་ཅིན་ཏེ་ཨ་ནི་བཟུམ་མའི་གི་གཏི་མུག་ཅན་ཏེ་ཨ་ནི་དཔེར་ན་སོར་མོའི་ཕྲེང་བ་ལུ་ཏེ་དེ་བཟུམ་སྦེ་ང་བཅས་ར་གི་འདོད་ཆགས་ཅན་རང་གི་སངས་རྒྱས་རང་གི་གཅུང་དགའ་བོ་ལུ་ཏེ་ཨ་ནི་ཚུ་གནམ་མེད་ས་མེད་ཀྱི་འདོད་ཆགས་ཅན་ཨིན་པས། འདོད་ཆགས་ཅན་བཏུལ་བ་ལུ་གནམ་མེད་ས་མེད་ཐབས་ལ་མཁས་པ་ཏེ་གཅུང་དགའ་བོའི་གི་ཕར་ཏེ་ཁོ་ར་གི་གླིང་ག་ཅི་ལོ་ཏེ་གཏམ་རྒྱུད་བཟུམ་ཅིག་ཏེ་གནམ་མེད་ས་མེད་ཀྱི་ཡོད། ཏེ་ཨ་ནི་བཟུམ་སྦེ་ཏེ་ང་བཅས་ར་ཆ་ཁྱབ་སྐྱེས་བུ་འདུལ་བའི་ཁ་ལོ་བསྒྱུར་བ་ཟེར་མི་འདི་ཨ་ནི་བཟུམ་སྦེ་གི་སངས་རྒྱས་ལུ་ནུས་པ་ཨ་ནི་བཟུམ་སྦེ་འདུག་ཟེར། བླ་ན་མེད་པ་ཟེར། ལྷ་དང་མི་རྣམས་ཀྱིས་བསྟེན་པ་ཟེར། ལྷ་དང་མི་རྣམས་ཀྱིས་བསྟེན་པ་ཟེར་བ་ཅིན་ཏེ་ལྷ་དང་མི་རྐྱངམ་གཅིག་གིས་བསྟེན་པ་ཨིན་ན། དེ་ལས་ང་བཅས་ར་དཔེར་ན་འགྲོ་བ་རིགས་དྲུག་འདུག་སྟེ་དེ་ཚུ་གི་སྟོན་པ་མེན་པས་ན་ཟེར་བ་ཅིན་ཏེ་འགྲོ་བ་རིགས་དྲུག་གི་སྐྱབས་མགོན་འདི་ཨིན་ཏེ་ཨིན་རུང་སྟོན་པ་འདི་མེན་མས་པ། དཔེར་ན་དམྱལ་བའི་གི་འདི་མི་ཁོམ་པ་ཟེར་ཏེ་ཆོས་བརྗོད་དུ་མི་ཁོམ་མས་པ། དམྱལ་བ་ལུ་ཚ་གྲང་གི་སྡུག་བསྔལ་ཡོད་ནི་འདི་གིས་སངས་རྒྱས་ཀྱིས་དམྱལ་བའི་གི་སེམས་ཅན་འདི་ལུ་ཆོས་སྟོན་པའི་གོ་སྐབས་མེད། ད་ཡི་དྭགས་ཀྱི་འདི་ཡི་དྭགས་བཀྲེས་སྐོམ་གྱི་སྡུག་བསྔལ་ཡོད་ནི་འདི་གིས་ཆོས་སྟོན་པའི་གི་དེ་ག་ཆོས་སྒྲུབ་པའི་གོ་སྐབས་ཡང་མེད། དེ་སྦེ་འབད་ནི་གིས་ཆོས་སྟོན་པའི་གོ་སྐབས་ཡང་མེད། དུད་འགྲོ་འདི་བླུན་རྨོངས་བཀོལ་སྤྱད། གནམ་མེད་ས་མེད་རྩ་འགེངས་ག་ཅི་ན་ར་མ་ཤེས་པར། དཔེར་ན་ང་བཅས་ར་ནོར་བཟུམ་སྦེ་ཕགཔ་བཟུམ་སྦེ་དེ་ཚུ་གིས་མ་ཎི་བགྱང་ཟེར་བ་ཅིན་མ་ཎི་བགྱང་མི་ཤེས། བཛྲ་གུ་རུ་བགྱང་ཟེར་བ་ཅིན་དེ་འབད་མི་ཤེས། དགེ་བའི་ལཱ་ག་ཅི་ར་བསྟེན་ཅི་རུང་སྡིག་པ་ག་ཅི་སྤང་ཟེར་རུང་སྤང་མི་ཤེས། དགེ་བའི་ལཱ་ག་ཅི་སྒྲུབ་རུང་ཟེར་རུང་སྒྲུབ་མ་ཤེས་པ་ཏེ་དུད་འགྲོ་གི་སེམས་ཅན་འདི་བླུན་རྨོངས་ཨིན་མས་པ། ཨ་ནི་ཚུ་ལུ་ཏེ་ཆོས་སྟོན་པའི་གོ་སྐབས་མིན་འདུག་པ་ཏེ་སངས་རྒྱས་ཀྱིས། མེད་ནི་འདི་གིས་ཏེ་ལྷ་དང་མི་ལུ་འབད་བ་ཅིན་ཏེ་སངས་རྒྱས་ཀྱིས་ཆོས་སྟོན་པ་ཏེ་སྟོན་པ་ལུ་ཏེ་ཧ་གོ་ཚུགས་པས། དེའི་ནང་ལས་ཡང་ང་བཅས་ར་མི་ལུས་རིན་པོ་ཆེ་འདི་ལྷ་ཡི་ལྷག་པའི་མི་ཟེར་ཏེ་ལྷ་བ་ཡང་ལྷག་པའི་མི་ལུས་རིན་པོ་ཆེ་ཨིན་པས། ཏེ་ཨ་ནི་ལུ་ང་བཅས་ར་ཆ་ཁྱབ་ཏེ་སངས་རྒྱས་ལྷ་དང་མི་གི་སྟོན་པ་རྐང་གཉིས་རྣམས་ཀྱི་མཆོག་ཟེར་མི་འདི་ཏེ་ཨ་ནི་རྐང་གཉིས་ཟེར་མི་འདི་ལྷ་དང་མི་ཨིན་པས། རྐང་གཉིས་རྣམས་ཀྱི་མཆོག་ཟེར་མི་འདི་ད་ལྷ་དང་མི་གི་སྟོན་པ་ཨིན་པས། ད་ད་རིས་ང་བཅས་ར་མི་ལུས་རིན་པོ་ཆེ་ཐོབ་སྟེ་བཟུམ་སྦེ་ང་བཅས་ར་བཟུམ་ཅིག་ལུ་མནོ་བསམ་བཏང་ས་ཅི་རུང་སངས་རྒྱས་བཅོམ་ལྡན་འདས་ཀྱིས་བཀའ་ཐོག་མཐའ་བར་གསུམ་སྦེ་གསུངས་བཞག། དེ་ཚུ་ང་བཅས་ར་པཎྜི་ཏ་ཡི་ཏེ་གྲུབ་ཐོབ་འདི་ཚུ་གིས་ག་ར་གིས་བཀའ་ཡི་དགོངས་པ་འགྲེལ། དེ་ལས་ང་བཅས་ར་བླམ་འདི་ཚུ་གིས་དེ་གི་མན་ངག་གི་བཅུད་བསྟན་ཏེ་སྦེ་ང་བཅས་ར་ཆ་ཁྱབ་ལུ་ཏེ་མར་བསྟན་ཏེ་སྦེ་ཏེ་དེ་མན་ངག་འདི་བསྟན་ཏེ་སྦེ་རང་གིས་ཆོས་སྒྲུབ་ནི་གི་འཇམ་ཏོང་ཏོ་སྦེ་བཟོ་བཞག་སྟེ་ཡོད། ཏེ་ཨ་ནི་སྦེ་འབད་ནི་འདི་གིས་ཏེ་སངས་རྒྱས་བཅོམ་ལྡན་འདས་འདི་ལྷ་དང་མི་གི་སྟོན་པ། ད་རིས་མི་ལུས་རིན་པོ་ཆེ་ཐོབ་པའི་སྒང་ལས་ང་བཅས་ཏེ་སངས་རྒྱས་ཀྱི་ཏེ་རྗེས་འཇུག་ཨིན་པས། ལྷ་དང་མི་ཡི་སྟོན་པ་ཟེར། སངས་རྒྱས་བཅོམ་ལྡན་འདས་ཏེ་ཟེར། ཏེ་ཨ་ནི་སངས་རྒྱས་བཅོམ་ལྡན་འདས་འདི་ཡང་གོང་ལས་ང་གིས་ཞུ་ཚར་ཡི། ཏེ་དེ་འབད་ནི་གིས་ད་ལྟོ་མི་ཞུ། ཏེ་ད་རིས་ཨ་ནི་ཁར་བཞག་དགོ་པས། ཏེ་ལེ་ཤ་འབད་བ་ཅིན་ཉན་མི་ཚུ་གིས་དུས་ཚོད་མི་ཐོབ། ཏེ་ནངས་པ་ནཱ་ལས་མར་འཕྲོ་མཐུད་དེ་སྦེ་ཏེ་ཞུ་གེ་ཟེར་ཞུ་ནི། ལགས་སོ། ཏེ་ཨ་ནི་སྦེ་འབད་ནི་འདི་གིས་སངས་རྒྱས་བཅོམ་ལྡན་འདས་ལུ་ཡོན་ཏན་ག་དེམ་ཅིག་འདུག་ག། ཏེ་རེ་རེ་བཞིན་དུ་སངས་རྒྱས་ཀྱི་ཡོན་ཏན་ཨིན་པས། སངས་རྒྱས་ཀྱི་ཡོན་ཏན་ལུ་མནོ་བསམ་བཏང་སྟེ་ར་ང་བཅས་ར་ཆ་ཁྱབ་ལུ་དད་པ་སྐྱེ། ཏེ་དད་པ་སྐྱེས་ཏེ་འབད་བ་ཅིན་ཏེ་དད་པ་ཟེར་མི་འདི་ཆོས་ཐམས་ཅད་ཀྱི་ཏེ་ས་བཟུམ་སྦེ་ཨིན། ས་མེད་པ་ཅིན་ཏེ་ང་བཅས་ར་ལོ་ཐོག་སྐྱེ་བའི་གི་གནས་མེད། དད་པ་འདི་ཨའི་བཟུམ་སྦེ་ཨིན། ཨའི་མེད་པ་ཅིན་ཨ་ལུ་འདི་བུ་སྐྱེ་བའི་གི་གཞི་མེད། ད་དད་པ་འདི་ཏེ་སྒོ་བཟུམ་ཅིག་ཨིན། སྒོ་མེད་པ་ཅིན་ང་བཅས་ར་ཁྱིམ་ནང་ལུ་འཛུལ་བའི་གི་ཐབས་ཤེས་མེད། དཔེ་ཨ་ནི་བཟུམ་སྦེ་དད་པ་འདི་ཆོས་སྒྲུབ་པ་ལུ་དང་པ་དད་པ་དགོ། དད་པ་སྐྱེ་དགོ་པ་ཅིན་དཀོན་མཆོག་གསུམ་གྱི་ཡོན་ཏན་འདི་ལེགས་ཤོམ་སྦེ་ཤེས་དགོ། དཀོན་མཆོག་གསུམ་གྱི་ཡོན་ཏན་འདི་ལེགས་ཤོམ་སྦེ་ཤེས་པ་ཅིན་ཏེ་ང་བཅས་ར་གི་རྒྱུད་ལུ་ཏེ་དད་པ་མ་སྐྱེ་བར་ཐབས་མེད། ཏེ་དད་པ་མ་སྐྱེ་བ་ཅིན་ཏེ་གནམ་མེད་ས་མེད་ཀྱི་སྡིག་ཅན། གནམ་མེད་ས་མེད་ཀྱི་ང་བཅས་ར་གི་རྒྱུད་ལུ་སྒྲིབ་པ་ཏེ་གནམ་མེད་ས་མེད་སྟུག་པག་པ་ཡོད་པའི་གི་ཏེ་དོན་དག་ཨིན་པས་ཟེར་ཞུ་ནི་ཨིན། ཏེ་ཨ་ནི་སྦེ་འབད་ནི་ག་ར་གིས་སངས་རྒྱས་ལུ་དད་པ་སྐྱེས་ཏེ་སྦེ་ཏེ་སྐྱབས་སུ་མཆིའོ་སྙམ་པའི་གི་དད་པ་སྐྱེས་ཏེ་སྦེ་སངས་རྒྱས་ལུ་ག་དེ་དྲག་དྲག་དཀོན་མཆོག་གསུམ་ལུ་ག་དེ་དྲག་དྲག་གསོལཝ་བཏབ་དགོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ།